ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་གླིང་གེ་སར་རྒྱལཔོ་འདི་གིས་ཏེ་ཁོ་རའི་གི་ཕོ་རྒནམ་རྒྱ་ཚ་ཞལ་དཀར་ད་ཨ་ནི་གིས་ཏེ་ལམ་སྟོན་བཟུམ་སྦེ་ཏེ་གླུ་ཅིག་གནང་ཡི་ཟེར་ད་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད། འགྲོ་དྲུག་སྐྱོབ་པའི་ལྷ་སྐལ་ཏེ། བཅོམ་ལྡན་ཐུབ་པ་རིགས་དྲུག་མཁྱེན་ཟེར། ད་འགྲོ་བ་རིགས་དྲུག་གི་སེམས་ཅན་ག་ར་སྐྱོབ་པའི་གི་ཏེ་ལྷ་འདི་སངས་རྒྱས་འདི་ཏེ་ད་ལྟོ་ང་བཅས་རའི་གི་དུས་ཚོད་ནང་གི་སངས་རྒྱས་འདི་སངས་རྒྱས་ཤཱཀྱ་ཐུབ་པ་ཨིན་པས། ད་ཨ་ནི་ཁྱོད་མཁྱེན་ཟེར་སངས་རྒྱས་ཤཱཀྱ་ཐུབ་པ་ལུ། ད་རྒྱ་ཚ་ཞལ་དཀར་འདི་ལུ་ད་ཨ་ནི་སྦེ་གསུངམ་ཨིན་པས། ད་ད་ལྟོ་ང་བཅས་ཀྱི་དུས་ཀྱི་ནང་གི་སྟོན་པ་བསྟན་པ་འདི་གི་སྟོན་པ་འདི་ཏེ་ཤཱཀྱ་ཐུབ་པ་ཨིན། ཏེ་ཁོ་ལུ་སྐྱབས་འཚོལ་ཟེར། ད་སྙིང་རྗེ་གི་རང་གཟུགས་ཏེ་འཕགས་པ་སྤྱན་རས་གཟིགས་ཨིན་ཟེར། ཁོ་ལུ་གསོལཝ་བཏབ་ཟེར། ད་ཨ་ནི་ཏེ་མ་ཎི་འདི་བགྱང་ཟེར། ད་ས་འདི་གི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ལྟོ་དྲག་པོའི་གི་ཕྲིན་ལས་དྲག་པོའི་གི་མཛད་པ་གནང་སའི་ས་གོ་འབད་ནི་འདི་གིས་ད་འདི་ཚུ་ཏེ་ཆོས་ནང་ལས་ཐོན་མི་གི་ཆོས་སྐད་གནམ་མེད་ས་མེད་སྦོམ་ཨིན་པས། ད་གཟུང་འཛིན་གཟུང་བ་དང་འཛིན་པ་ཨ་ནི་འདྲེ་ཡི་གི་དུར་ཁྲོད་ཨིན་ཟེར་མས། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ཨ་ནི་འགྲོ་བ་སེམས་ཅན་ཆ་ཁྱབ་ཀྱི་རྒྱུད་ལུ་ང་ལོ་བདག་ལོ་ཟེར་ཨ་ནི་ཡོད་མི་འདི་ཚུ་ཕར་རྒྱུན་བཅད་བཏང་མི་གི་སྐྱེས་བུ་གེ་སར་ནོར་བུ་དགྲ་འདུལ་ཟེར་མི་འདི་ང་ཨིན་ཟེར། ད་ཕོ་རྒནམ་ཞལ་དཀར་ལྷ་ཡི་སྲས་ནཱ་ཉན་ཟེར་སླབ་མས། ད་ཁྱོད་ཀྱིས་ཤེས་ཟེར་སླབ་མས། དགེ་བ་འདི་ག་ཅི་ཨིན་ན་སྡིག་པ་འདི་ག་ཅི་ཨིན་ན་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཤེས་མི་གི་ཏེ་བུ་ཅིག་ཁྱོད་ཨིན་ཟེར། ད་ཁྱོད་ག་ཏེ་འགྱོ་ནི་ཨིན་ན་གུ་ཏེ་འགྱོ་ནི་ཨིན་ན་ཞིང་ཁམས་ག་ཏེ་གདམ་ཁ་རྐྱབ་ནི་ཨིན་ན་ཏེ་ག་ཏེ་ལས་ཕར་བྱོན་ནི་ཨིན་ན་ཁྱོད་ར་ལུ་རང་དབང་ཡོད་པའི་གི་བུ་ཅིག་ཏེ་རང་དབང་ཡོད་པའི་གི་མི་ཅིག་ཏེ་ཁྱོད་ཨིན་ཟེར། ཨིན་རུང་ད་ལྟོ་ཚུན་ཚོད་ནང་འཁོད་ལུ་ད་ཨ་ནི་ཁྱོད་རའི་གི་ཞེ་སྡང་འདི་གིས་སྦེ་ཀུན་ནས་བསླངས་ཏེ་གིས་སྦེ་ད་ཨ་ནེམ་ཅིག་སྡུག་བསྔལ་མྱོང་སྡོད་དགོཔ་ཐལ་ཅི་ཟེར། ད་དེ་སྦེ་མ་སྡོད་པར་ད་ཁྱོད་རའི་གི་རིག་པ་འདི་ཁྱོད་རའི་གི་སེམས་འདི་ད་དམིགས་པ་འདི་ད་ཨ་ནི་གཡུས་དག་པ་འོག་མིན་སྟུག་པོ་བཀོད་པའི་གི་ཞིང་ཁམས་ནང་ལུ་ད་ཨ་ནི་ནང་ལུ་རེ་ཞིག་ཨ་ནཱ་བྱོན་ནི་གི་དག་པའི་ཞིང་ཁམས་དེ་ནང་བྱོན་ནི་གི་དམིགས་པ་འདི་ཨ་ནི་ཁ་ལུ་གཏད་ཡི་ཟེར། ད་འཁོར་བ་ཟེར་མི་འདི་སྡུག་བསྔལ་གྱི་རང་བཞིན། འཁོར་བ་ཟེར་མི་འདི་སྡུག་བསྔལ་གྱི་མེའི་འོབས་བཟུམ་ཅིག་ཨ་ནེམ་ཅིག་ནང་ཨིན་པས། ད་དེ་ལུ་ཕྱོགས་ག་ཏེ་ལས་བལྟ་ས་ཅི་རུང་ར་སྙིང་པོ་ག་ནི་མེད། ཕྱོགས་ག་ཏེ་ལས་བལྟ་ས་ཅི་རུང་ར་འཁོར་བ་ཟེར་མི་འདི་ཏེ་སྡུག་བསྔལ་གྱི་རང་བཞིན། སྟབས་མ་བདེ་ཁག་ཁ་གི་གང་སྐབས་གཅིག་ལས་སྟབས་བདེཝ་འདི་ར་གཅིག་ལས་མ་བདེཝ་ཅིག་ཨ་ནི་སྦེ་ར་ཐོན་སྡོད་མི་གི་རང་བཞིན་ཅིག་ཨིན་ཟེར་འཁོར་བ་ཟེར་མི་འདི། དེ་འབད་ནི་འདི་གིས་ད་ཨ་ནི་གི་འཁོར་བ་འདི་ནང་ལུ་ཁྱོད་ཏེ་མ་ཆགས་ཟེར། འཁོར་བ་འདི་ནང་ལུ་ཁྱོད་ཞེན་ཆགས་མ་སྐྱེ་སྨ་རེ་ཟེར་ལྷ་ཡི་སྲས་ཁྱོད་ཟེར་སླབ་མས། དེ་ལས་ཁྱོད་རའི་གི་གཉེན་གྲོགས་བུ་གཞི་བུམོ་ཡོད་ཟེར་སླབ་མས། ད་དེ་ཚུ་ད་ཨ་ནི་བདུད་ཀྱི་ལགཔ་གཡུག་དོ་བཟུམ་ཅིག་ཨིན་ཟེར་སླབ་མས། བདུད་ཀྱི་ལགཔ་འདི་ཚུ་ཚུར་གཡུག་པ་ཅིན་ཨ་ཕ་ལས་ལགཔ་ཅིག་གཡུག་དེས་ཟེར་ཕྱི་ཁ་ཐུག་འགྱོ་བ་ཅིན་བདུད་ཀྱི་ལགཔ་འབད་ནི་འདི་གིས་ཕྱི་ནང་ལུ་ག་ར་སྡུག་བསྔལ་ཨིན་ཟེར་མས། ཨ་ནི་བཟུམ་སྦེ་རང་གི་གཉེན་ཉེཝ་ཨ་ནི་གཉེན་གྲོགས་བུ་གཞི་བུམོ་འདི་ཚུ་ཨ་ནི་འཁོར་བ་ནང་ལུ་འཁོར་བཅུག་ནི་གི་བདུད་ཀྱི་ལགཔ་བཟུམ་ཅིག་ཨིན་ཟེར། ད་ཨ་ནི་འདི་ཚུ་ལས་ཏེ་ཁྱོད་ཀྱིས་ཁྱོད་རའི་གི་གཉེན་གྲོགས་ཁྱོད་རའི་གི་བུ་གཞི་བུམོ་ཨ་ནི་འདི་ཚུ་ལས་ཞེན་ཆགས་མ་སྐྱེ་ཟེར་སླབ་མས། འབུམ་པའི་ལྷ་སྲས་ཞལ་དཀར་ཁྱོད་ཟེར་སླབ་མས། འཇིག་རྟེན་ཟེར་མི་འདི་ག་ར་འཁྲུལ་པའི་རང་བཞིན་ཨིན་ཟེར་མས། འཇིག་རྟེན་འཁྲུལ་པའི་རང་བཞིན། དེ་ལས་འཇིག་རྟེན་ཟེར་མི་འདི་ནང་ལུ་རྩ་དང་པོ་ལས་ར་རྟག་པ་བརྟན་པ་ཅིག་ག་ནི་མེད། ག་ར་ཨ་ནི་སྦེ་འགྱུར་འོང་ཟེར་སླབ་མས། ད་ལྟོ་ཡར་མཐོ་ས་གསེར་ཁྲི་ཁར་བཞུགས་མི་གི་རྒྱལཔོ་ཨིན་པ་ཅིན་ད་ལྟོ་ར་ཏེ་དེ་ལུ་སྙིང་པོ་མེད་པར་སྦེ་མར་བྱ་རོག་ཅིག་ཁ་ལུ་ལྷོད་ནི་གི་ཉེན་ཁ་ཡོད་ཟེར་མས། ད་ལྟོ་ར་གནམ་མེད་ས་མེད་རྒྱུ་ནོར་ལོངས་སྤྱོད་གནམ་ཐེལ་གསེར་གྱི་བང་མཛོད་བཟུམ་སྦེ་ཡོད་མི་གི་ཕྱུགཔོ་འདི་ཚུ་ད་ལྟོ་ར་བཟའ་ནི་འཐུང་ནི་ག་ནི་མེད་པར་སྤྱང་ཀ་བཟུམ་སྤྱང་ཀ་ཧང་ཟ་དགོ་མི་ཁ་ལུ་ལྷོད་འོང་ཟེར་སླབ་མས། ད་ལྟོ་གནམ་མེད་ས་མེད་རྒྱལ་ཁབ་སྟོབས་འབྱོར་མངའ་ཐང་སུམ་ཅུ་རྩ་གསུམ་མི་གི་ལྷའི་ཡུལ་བཟུམ་སྦེ་ཡོད་མི་འདི་ད་ལྟོ་ར་ཡི་དྭགས་ཀྱི་གྲོང་ཁྱེར་བཟུམ་སྦེ་ག་ཅི་མེདཔ་སྦེ་ཨ་ནི་སྦེ་སྙིང་པོ་མེདཔ་སྦེ་འགྱོ་ནི་ཡོད། དེ་འབད་ནི་འདི་གིས་ད་ཁྱོད་འཁོར་བ་ལུ་ཞེན་ཆགས་མ་སྐྱེ་ཟེར། ད་འཁོར་བ་ཟེར་མི་འདི་ནང་ལུ་ག་ར་ཨ་ནི་སྦེ་འགྱུར་བའི་གི་རང་བཞིན་ཨིན། རྟག་པ་བརྟན་པ་ཅིག་ག་ནི་མེད། དེ་འབདཝ་ད་ཁྱོད་ར་ད་ཨ་ནི་དག་པའི་ཞིང་ཁམས་འདི་ནང་ལུ་དམིགས་པ་འདི་ཨ་ནི་ཁར་སེམས་རྩེ་གཅིག་ཏུ་ཨ་ནི་ཁར་གཏད། ད་ ཨ་ནི་ནང་ལུ་སོང་ཟེར། ད་ང་གིས་ཁྱོད་ཀྱི་ལམ་སྟོན་འབད་གེ། ཁྱོད་ར་གི་ཁ་ཐུག་ལས་ད་ཨ་ནི་ཁ་ལུ་ཞེན་ཆགས་མེད་པར་སྦེ་ཏེ་མེད་པར་ཨ་ནི་ཁ་ལུ་གཏད་དེ་གི་སྦེ་སོང་ཟེར། ད་དེ་ལས་ཏེ་ཁྱོད་ཀྱིས་ཨ་ནི་འགྱོ་ནི་ལུ་ཏེ་བར་ན་ཀོ་ལས་དེ་ལས་ཏེ་རྐྱེན་དང་བར་ཆད་ཨ་ནི་འདི་ཚུ་སེལ་ནི་གི་དོན་དག་ལུ་ད་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་སངས་རྒྱས་སྐུ་གསུམ། དེ་ལས་ཏེ་མ་དེ་ལས་ཏེ་ཡེ་ཤེས་ཀྱི་མཁའ་འགྲོ་མ་ཆ་ཁྱབ། དེ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ། དེ་ལས་གེ་སར་རྒྱལཔོ་ངེ་ལུ་ང་ལུ་མཁོ་བའི་གི་སྐྱེས་བུ་དགྲ་ལྷ་ཝེར་མ། ད་ཨ་ནི་ཁྱེད་ཆ་ཁྱབ་ཀྱིས་ད་རིས་རྒྱ་ཚ་ཞལ་དཀར་ཕོ་རྒནམ་ཞལ་ལུ་འདི་དག་པའི་ཞིང་ཁམས་ག་ཏེ་ཕེབས་སའི་གི་ས་གོ་འདི་ནང་ལུ་ཁྱེད་ཆ་ཁྱབ་ཀྱིས་ཏེ་ཨ་ནི་ཁོ་གི་བསུ་བ་འབད་ཟེར། ཏེ་ཁོ་གི་གྲོགས་སྦེ་ལམ་སྟོན་འབད། དེ་ལས་ཏེ་རྐྱེན་དང་བར་ཆད་སེལ་མི་སྦེ་ཁྱེད་ཆ་ཁྱབ་ཀྱིས་དེ་ལས་བྱོན་ཟེར། དེ་ལས་དེ་ར་མ་ཚད་རྒྱ་ཚ་ཞལ་དཀར་ཁོ་ར་གིས་བསྟེན་པའི་གི་ལྷ་དང་སྲུང་མ་ད་ཨ་ནི་ཁྱེད་ཆ་ཁྱབ་ཀྱིས་ད་ལྟོ་གི་མི་ཚེ་འདི་ནང་ལུ་ཁོ་ར་གིས་བསྟེན་དོ་བཟུམ་སྦེ་ད་ཨ་ནི་ལྷ་དང་སྲུང་མ་ཆ་ཁྱབ་ཀྱིས་ཁོ་རྒྱ་ཚ་ཞལ་དཀར་འདི་ལུ་ཏེ་རྒྱབ་དང་དཔུང་གཉེན་མཛད་ཅི་ཨིན་ཟེར། ད་ཁོ་མ་འོངས་པ་ན་ཡང་དག་པའི་ཞིང་ཁམས་ག་ཏེ་བྱོན་རུང་བྱོན། དེ་ལས་ཏེ་སེམས་ཅན་གྱི་འགྲོ་དོན་མཛད་པ་ག་ཏེ་བྱོན་རུང་བྱོན། ད་ཨ་ནི་ད་ལྟོ་བཟུམ་སྦེ་ར་ཏེ་ཞལ་ལུ་གིས་བསྟེན་མི་གི་ལྷ་དང་སྲུང་མ་ཆ་ཁྱབ་ཀྱིས་ཏེ་ཁོ་གི་འགྲོ་དོན་ཕྲིན་ལས་མཛད་ནི་གི་དེ་ལས་ཏེ་རྒྱབ་དང་དཔུང་གཉེན་སྦེ་དེ་ལས་བྱོན་དགོ་འོང་ཟེར། ད་འབདན་སེམས་མ་ཡེངས་སྨ་རེ་ཟེར། འབུམ་པའི་ལྷ་སྲས་ཏེ་ཞལ་དཀར་ཁྱོད་སེམས་མ་ཡེངས་ཟེར། སེམས་རིག་པ་ཆོས་སྐུའི་ངང་ལུ་གཏད་ཤིག་ཟེར། ད་ཁྱོད་ར་གིས་ཨ་ནི་ལུ་དམིགས་པ་རྩེ་གཅིག་ཏུ་གཏད་ཤིག་ཟེར། ངེ་གི་ཁ་ཐུག་ལས་དེ་ལས་ཏེ་ལམ་སྟོན་འབད་གེ་ནོ་ཟེར། ད་ཨ་ནི་སྦེ་ཏེ་ཁྱོད་ར་གིས་སེམས་རྩེ་གཅིག་ཏུ་རིག་པ་སྒྲིམ། ང་ར་གིས་ངེ་གི་ཁ་ཐུག་ལས་ལམ་སྟོན་འདི་འབདཝ་བཟུམ་ཅིག་འབད་བ་ཅིན་ད་ཁྱོད་ཀྱི་སེམས་འདི་ད་འཁོར་བ་ལུ་མི་འཁོར་བར་ཏེ་དཔེར་ན་སྐྱེས་པ་ཕོ་ཤུགས་ཡོད་མི་ཅིག་གིས་མདའ་ཅིག་རྐྱབ་པ་ཅིན་ཏེ་མདའ་འདི་ལམ་བར་ན་ལུ་བར་ཆད་ག་ནི་མེད་པར་ཕྲང་ཕྲང་ས་ར་དེ་ལས་གནམ་མེད་ས་མེད་ཤུགས་ཁ་སྦེ་ཕར་ལྷོད་སའི་གི་ས་གོ་ནང་ལུ་ཏེ་ཀྲིག་ཀྲི་སྦེ་ལྷོད་འོང་ཟེར། ཨ་ནི་བཟུམ་སྦེ་ཁྱོད་རའི་གི་རིག་པ་རྣམ་ཤེས་དེ་གཞན་ཁར་མ་ཡེངས་པར་རྩེ་གཅིག་ཏུ་གཏད་ཤིག་ཟེར། ད་ཨ་ནི་བཟུམ་སྦེ་འབད་བ་ཅིན་ཏེ་ཁྱོད་ཀྱི་རྣམ་ཤེས་དེ་ཏེ་སྐྱེས་པ་ཕོ་འདི་ཚུ་གིས་མདའ་འཕང་དོ་བཟུམ་སྦེ་དུས་སྐད་ཅིག་གཅིག་གི་ནང་ན་ར་དེ་ལས་ད་ཨ་ནི་སྦེ་དག་པའི་ཞིང་ཁམས་འདི་ཚུ་ནང་ལུ་ད་ཨ་ནི་སྦེ་ལྷོད་ནི་ཨིན་ཟེར། ཨ་ནི་ནང་ལུ་སོང་ཟེར། ད་དེ་ལས་ཏེ་སྐྱེ་བ་མེད་པ་སྤྲོས་བྲལ་ཆོས་སྐུ་ཀློང་དུ་ཐིམ། རེ་ཞིག་ད་ཨ་ནི་སྦེ་བཞུགས་ཟེར། ད་དེ་ལས་ཏེ་འགྲོ་བ་སེམས་ཅན་གྱི་འགྲོ་དོན་འདི་ཚུ་ནམ་ཅིག་ཏེ་དུས་ལ་བབ་པའི་གི་སྐབས་ལུ་དོ་རུང་ཏེ་སྤྲུལ་པ་སྐུ་ཡི་སྐྱེ་བ་འདི་ཚུ་བཞེས་ཞིནམ་ལས་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ལུ་དོ་རུང་སྤྲུལ་པ་བསམ་གྱིས་མི་ཁྱབ་པ་ཅིག་སྟོན་ཏེ་གི་སྦེ་ཏེ་ད་འཇིག་རྟེན་ཁམས་གསུམ་འཁོར་བ་འདི་ནང་ལུ་སེམས་ཅན་གྱི་འགྲོ་དོན་ད་ཨ་ནི་སྦེ་དེ་ལས་མཛད་པ་བྱོན་ཟེར། ད་དེ་ལས་ཏེ་ཨ་ནི་དེ་བཟུམ་གྱི་སངས་རྒྱས་ཀྱི་མཛད་པ་འདི་ཚུ་ཏེ་ནམ་མཁའི་གར་ཁྱབ་སེམས་ཅན་གྱིས་ཁྱབ། ཏེ་ཨ་ནི་གིས་ཁྱབ་པའི་གི་སེམས་ཅན་འདི་ཚུ་སངས་རྒྱས་ཀྱི་གོ་འཕང་མ་ཐོབ་ཚུན་ཚོད་ཀྱི་ནང་འཁོད་ལུ་ཁྱོད་ཀྱི་འགྲོ་དོན་ཕྲིན་ལས་འདི་རྒྱུན་མ་ཆད་པར་དེ་ལས་ཏེ་དར་ཞིང་རྒྱས་པར་ཤོག་ཅིག་ཟེར་ཏེ་ཨ་ནི་སྦེ་ལམ་སྟོན་འདི་ཚུ་གནང་། སྨོན་ལམ་འདི་ཚུ་གནང་སྦེ་འབད་ཡོད་ཤུལ་ད་ཨ་ནི་གསུངས་པ་དང་མཉམ་དུ་ད་དེ་ལས་ཏེ་མདའ་ཅིག་བཏོན་ཏེ་སྦེ་ཨིན་ཟེར་མས། ཕྱག་གི་སེ་གོལ་ཅིག་གཏོགས་ཏེ་གི་སྦེ་ཨ་ནི་སྦེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ལག་པ་གི་སེ་གོལ་ཟེར་མི་ད་ཨ་ནི་སྨོ། ད་ཨ་ནི་ཏེ་སེ་གོལ་ཐེངས་མ་གཅིག་གཏོགསཔ་ད་ལུ་ད་སོང་ཟེར་གྱི་བརྡ་ཨིན་མས་པ། ད་ཨ་ནི་འབདཝ་ད་ལུ་བྱ་འདི་གིས་དེ་ལས་ཏེ་ནམ་མཁའ་ལུ་འཕུར་སྦེ་འབད་ཡོད་ཤུལ་དེ་ལས་ཏེ་གཟུགས་འདི་ཏེ་བྱ་གི་གཟུགས་འདི་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ད་འཕོ་བ་བཏང་དོ་བཟུམ་ཅིག་ཨིན་མས། བྱ་གི་ལུས་འདི་དེ་ལས་ཏེ་ཨ་ནི་ཧོར་གྱི་དམག་ལྷ་ས་གོ་ཅིག་ཡོད་དོ་མས། ཨ་ནི་གི་རི་འདི་ཁ་ལུ་བཀོ་བཞག་སྦེ་འབད་ཡོད་ཤུལ་ད་དེ་ལས་ཏེ་རྣམ་ཤེས་འདི་ཐོན་ཞིནམ་ལས་ད་ཨ་ནི་ཁོ་རའི་གི་ལམ་སྟོན་འབད་སའི་དག་པའི་ཞིང་ཁམས་ཏེ་འོག་མིན་གྱི་ཞིང་ཁམས་ནང་ལུ་ད་ཨ་ནི་སྦེ་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་འདི་ཁོ་ར་གནམ་མེད་ས་མེད་དེ་ལས་ཏེ་ཐུགས་རངས། ཕོ་རྒནམ་རྒྱ་ཚ་ཞལ་དཀར་འདི་ཏེ་ཐེངས་མ་གཅིག་ཏེ་ལམ་སྟོན་འབད་གནང་སོང་། གུར་དཀར་རྒྱལཔོ་འདི་བཏུལ་ད་སྦེ་སྦེ་ཏེ་ཁོ་ར་སེམས་ཐུགས་ཁ་ལས་མར་ཏེ་སྦོམ་སྦོམ་སྦེ་འབད་ཡོད་ཤུལ་ད་དེ་ལས་ཏེ་སེང་ལྕམ་འདི་གིས་ག་ཅི་འབད་འོང་ག་ཟེར་བལྟ་ནི་གི་དོན་དག་ལུ་དོ་རུང་མོ་གི་སེམས་འདི་ལུ་འགྱུར་བཅོས་ཡོད་ག། འཕྲལ་གྱི་རྐྱེན་ཅིག་གིས་སྦེ་འགྱོ་འགྱོཝ་ཨིན་ན། མོ་གི་སེམས་འདི་གཏིང་ལས་ར་འགྱུར་བཅོས་ཡར་སོཔ་ཨིན་ན། མོ་གི་སེམས་འདི་གཏིང་ལས་ར་གེ་སར་རྒྱལཔོ་ང་ལུ་ཞེན་པ་ལོག་ཆིཝ་ཨིན་ན། དད་པ་མེདཔ་ཡར་སོཔ་ཨིན་ན། གུར་དཀར་རྒྱལཔོ་འདི་ལུ་སེམས་ཀྱི་གཏིང་ལས་ར་ད་ཨ་ནི་སྦེ་ཆགས་ཞེན་ཤུགས་སྦེ་ར་ཡར་སོཔ་ཨིན་ན་ཟེར་ཨིན་གྱི། དེ་ལས་ཏེ་བརྟག་ཞིབ་དཔྱད་ནི་གི་དོན་དག་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཧོར་གུར་དཀར་རྒྱལཔོ་གི་ཤ་དང་ཁྲག་འདི་ཚུ་ཕར་དུམ་བུ་དུམ་བུར་སྦེ་ཁམ་ཏོག་ཁམ་ཏོག་སྦེ་བཏོག་བཀོ་བཀོ་མི་འདི་ཚུ་ག་ར་ལུ་གཅིག་ཁར་སྤུངས། དེ་ དེ་ལས་ཚུར་བསྡམས་སྦེ་འབད་ཞིནམ་དེ་ལས་ཏེ་ཨ་ནི་ཁྲག་འདི་ཚུ་ཆག་སྟེ་མ་པ་ཕྱི་རུ་འབད་ནི་འདི་གིས་གནམ་མེད་ས་མེད་མི་མཐོང་མས་ཟེར་མས་པ། ད་མི་ནང་ལུ་ག་ཅི་ཨིན་ན་གུ་ཅི་ཨིན་ན་མི་ཤེས་པར་ཏེ་ཨིན་ད་འདི་གཡུས་བཟུམ་སྦེ་ཡོད། ཡར་ལས་མར་འོད་ཡོད་ནི་འདི་གིས་ཏེ་ག་ཅི་ཨིན་ན་ར་མི་ཤེས་པས་ཟེར་མས། ནཱ་གི་འོད་ཕར་ཕོག་ཕར་གི་འོད་ཚུར་ཕོག་སྟེ་གིས་སྦེ་ཨིན་རུང་ཆག་དགོ་མི་འདི་ཚུ་ཆག། དེ་ལས་ཏེ་ཤ་དུམ་བུར་དུམ་བུར་སྦེ་ཡོད་མི་འདི་ཚུ་ག་ར་དེ་ལས་ཏེ་གཅིག་ཁར་དོ་རུང་སྒྲིག་སྦེ་ཞིནམ་དེ་ལས་ཏེ་ད་ཨ་ནི་བསྡམས། དེ་ལས་ཏེ་དམིགས་བསལ་སྦེ་ར་གུར་དཀར་རྒྱལཔོ་ཁོ་རའི་གི་དེ་ལས་ཏེ་ཨ་ནི་ཕྱི་རུ་ཉལཝ་ད་གི་གོ་ལ་དེ་ལས་སྟག་ཐུལ་ཟེར་ཡོད་ཟེར་མས། ཨ་ནི་གིས་སྤུར་སྦེ་འབད་ཞིནམ་དེ་ལས་ཏེ་ཧང་ཁ་ལུ་ག་ཨ་རྟག་ག་ཉལ་དོ་བཟུམ་སྦེ་ར་དེ་ལས་ཏེ་མགུ་ཏོ་འདི་ད་ཨ་ནི་ཁ་ལུ་ཐུག་སྦེ་འབད་ཞིནམ་དེ་ལས་ཏེ་ཁོ་ར་ཉལ་དོ་བཟུམ་སྦེ་ར་ད་ཨ་ནི་སྦེ་མལ་ཆ་འདི་ཚུ་བཀབ་སྦེ་ད་ཨ་ནི་སྦེ་སྤུར་སྦེ་དེ་ལས་ཏེ་མལ་ཆ་འདི་ནང་ལུ་བཙུགས་སྦེ་དེ་ལས་དེ་སྦེ་བཞག་ཅི་ཟེར་ཨིན་པས། ད་དེ་ལས་ཏེ་ཁོ་གིས་ཏེ་ཁོ་རྒྱལཔོ་སྦེ་ད་ཨ་ནི་འབད་ནི་འདི་གིས་དེ་ལས་ཏེ་ཨ་རྟག་ར་ཏེ་བཟའ་ནི་གི་ལོངས་སྤྱོད་འདི་ཚུ་དགོ་པའི་ཁར་ལུ་དམིགས་བསལ་སྦེ་ར་ཅིག་ཕྱི་རུ་ཞག་ཉལཝ་ད་ལུ་ཏེ་གནམ་མེད་ས་མེད་ཤ་ཟ་ཆང་འཐུང་སྦེ་ཉལ་ཡི་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་དེ་ཚེ་ཁོ་རའི་གི་ད་ཨ་ནི་གི་ཉལ་ས་འདི་གི་དེ་ལས་ཏེ་ཅོག་ཙེ་ཅོག་རུམ་བཟུམ་འདི་གི་ད་ཨ་ནི་ཁར་ལུ་ཤ་གནམ་མེད་ས་མེད་འཇའ་རི་རི་ཅིག་དང་ཆང་གནམ་མེད་ས་མེད་ག་དྲག་སྦེ་ཏེ་འདུག་ཟེར་མས། ད་ཨ་ནི་འདི་ཚུ་ཏེ་གེ་སར་རྒྱལཔོ་ཁོ་ར་དེ་ལས་ཏེ་ཞལ་སྐོམ་དེ་ལས་ཁོ་བཏུལ་ད་ཡི་འུ་སྡུག་ཐང་ཆད་ཀྱི་སྦེ་ད་ཨ་ནི་གི་འབད་ནི་འདི་གིས་གཅིག། དེ་ལས་གཅིག་ང་བཅས་ར་དྲག་པོའི་གི་མཛད་པ་གི་སྐབས་ལུ་ཏེ་དགྲ་ཤ་ཟ་ལོ་དགྲ་ཤ་འཐུང་ལོ་ཟེར་རྟེན་འབྲེལ་གྱི་ཆེ་བ་གིས་སྦེ་ད་ཨ་ནི་སྦེ་འབད་ནི་འདུག་པ། ང་བཅས་ར་རྒྱས་སྤྲོས་འདི་ཚུ་རྐྱབ་ད་ལུ་གཡུས་བཤལ་ཨ་ནི་སྦེ་འབད་ནི་ཡོདཔ་སྨོ་ལགས། དགྲ་ཤ་ཟ་དགྲ་ཤ་འཐུང་ཟེར་ཏེ་ཤ་ཅིག་ཨིན་ཚེ་ག་གིས་ལྟོགས་སུ་ལྟོགས་དགོ་ཆང་འཐུང་སྦེ་ད་ཨ་ནི་སྦེ་འབད་ནི་གི་སྲོལ་འདི་ཚུ་ད་ཨ་ནི་གི་ཕ་རོལ་མི་གི་བསྟན་པ་དང་སེམས་ཅན་ལུ་གནོད་པའི་གི་ཞིང་སྐྱོང་ཚ་ཡང་དགྲ་གི་འདི་ཚུ་དྲག་པོའི་གི་མཛད་པ་གི་ཐོག་ལས་སྦེ་འདྲེ་ཡི་གི་དེ་ལས་ཏེ་ཨ་ནི་གི་ཡན་ལག་ལཱ་གི་ཆ་ཤས་ཅིག་ཨིན་པས་པ། ད་ཨ་ནི་བཟུམ་གྱི་རྟེན་འབྲེལ་ལུ་དེ་ལས་ཏེ་དེ་ནང་ཡོད་མི་གི་ཤ་འདི་ཚུ་བཞེས། དེ་ལས་ཏེ་ཆང་འདི་ཚུ་ཁོ་ར་གིས་ག་ར་བཞེས་སྦེ་འབད་ཞིནམ་དེ་ལས་ཏེ་ཨ་ནི་ཆང་གི་ཧོད་འདི་ནང་ལུ་དེ་ལས་ཏེ་ཁྲག་བླུགས། གུར་དཀར་རྒྱལཔོ་ཁོ་ར་གི་ཁྲག་བླུགས། དེ་ལས་ཤ་བཞག་ས་གི་གདན་བཟུམ་ཧོད་འདི་ནང་ལུ་ད་ཨ་ནི་གུར་དཀར་རྒྱལཔོ་ཁོ་ར་གི་དེ་ལས་ཏེ་མར་ཕོཝ་དང་ཨ་བུ་ཨ་ནི་རུ་ཏོ་ཁ་ལས་སྤོ་སྤོ་བའི་གི་ཤ་ཨ་ནི་ཅིག་ཏེ་ཨ་ནི་ནང་བཙུགས། ད་དེ་ལས་ཏེ་ཨ་ནི་སྦེ་བཀལ་བཞག། ད་དེ་ལས་ཏེ་དོ་རུང་ཅོག་རུམ་གྱི་ཟུར་ཁ་ལུ་དེ་ལས་ཏེ་ཁེབས་རྒྱ་རྐྱབ་པའི་གི་གདན་བཟུམ་ཅིག་འདུག་ཟེར་མས། ད་ཨ་ནི་ཁ་ལས་ཕར་དོ་རུང་ཏེ་རྒྱལཔོ་འབད་ནི་འདི་གིས་ཏེ་ཆུ་མ་འདྲཝ་མ་འདྲཝ་དེ་ལས་ཏེ་ད་ནངས་པ་བཟུམ་ཅིག་འབད་བ་ཅིན་ཏེ་སྔགས་ཆུ་བསིལ་ཆུ་ཨ་ནི་འདི་ཚུ་ཨིན་པས། ད་ཨ་ནི་འདི་ཚུ་ལེ་ཤ་འདུག་ཟེར་ཨིན་པས། ད་ཨ་ནི་འདི་ཚུ་གུར་དཀར་རྒྱལཔོ་ཁོ་ར་གིས་མེན་གེ་སར་རྒྱལཔོ་འདི་གིས་འདི་ཚུ་ག་ར་ཐུགས་བཞེས་སྦེ་འབད་ཞིནམ་ད་དེ་ལས་ཏེ་དོ་རུང་ཨ་ནི་གི་དེ་ལས་ཏེ་ཆུ་དང་དེ་ལས་ཏེ་མངར་ཆུ་འདི་ཚུ་གི་ཧོད་འདི་ཚུ་ནང་ལུ་ཕར་ལུ་གུར་དཀར་རྒྱལཔོ་ཁོ་ར་གི་དེ་ལས་ཏེ་ཁྲག་ཨ་ནི་འདི་ཚུ་བླུགས། དེ་ལས་མཆིལམ་དང་གློ་མཆིལམ་ད་ཨ་ནི་སྦེ་བདག་ཏོག་དང་མར་ཐོན་འོང་མི་འདི་ཚུ་ག་ར་ཨ་ནི་སྦེ་བླུགས་སྦེ་དེ་ལས་ཏེ་བཞག་སྦེ་འབད་ཞིནམ་ད་དེ་ལས་ཏེ་གུར་དཀར་རྒྱལཔོ་གེ་སར་རྒྱལཔོ་ཁོ་ར་གི་བདུད་འདུལ་མི་གི་ཐང་རྙེད་ཀྱི་སྐྱེ་བ་བཞེས་བཞུགས་པའི་སྐབས་ལུ་ཁོ་གི་བདུད་འདུལ་མི་གི་བླ་ཆ་འདི་ཡོདཔ་ཏེ་སྨོ་ལགས། བླ་གྲི་འདི། ད་ཨ་ནི་བླ་གྲི་འདི་ད་དེ་སྦེ་བཞག་པ་ཅིན་ལེགས་ཤོམ་མེད་ཟེར་ཞིནམ་ད་བླ་གྲི་འདི་ཚུར་འཐུ་ཞིནམ་ཏེ་བླ་གྲི་འདི་ཏེ་ལྕགས་ཀོ་དེ་ལས་ང་བཅས་བདུད་ཧོད་བཏབ་དོ་བཟུམ་སྦེ་ཏེ་གྱི་ཅུང་ལྕགས་ཀོ་ཏེ་ཨང་གུ་གུང་སྦེ་ཏེ་ཨ་ནི་སྦེ་བཞག་སྦེ་འབད་ཞིནམ་ད་སེང་ལྕམ་འདི་གིས་མོ་གི་ཕོ་ཚོད་ཅིག་བལྟ་དགོ་པས་ཟེར། ད་ཅི་ཡར་ལས་ཐོན་དོ་བཟུམ་སྦེ་མོ་གིས་ག་ཅི་འབད་འོང་ག། མོ་གི་སེམས་འདི་འཕྲལ་གྱི་རྐྱེན་ཅིག་གིས་སྦེ་འགྱོ་འགྱོཝ་ཨིན་ན། གཏིང་ལས་ར་ང་ལུ་ཞེན་པ་ལོག་ཅི་ག། གླིང་དཀར་སྟོད་ལུ་ཞེན་པ་ལོག་ཅི་ག་ཟེར། གེ་སར་རྒྱལཔོ་ང་ལུ་གཏིང་ལས་ར་དད་པ་ལོག་ཡར་སོཔ་ཨིན་ན་ཟེར། ཨ་ནི་བཟུམ་བལྟ་ནི་གི་དོན་དག་ལུ་ད་དེ་ལས་ཏེ་ཨ་ནི་ཕོ་བྲང་འདི་གི་ཏེ་ནང་ན་ལུ་ཏེ་བྱ་ཅིག་ལུ་དེ་ལས་ཏེ་མོ་གིས་མ་མཐོང་པས། དེ་ལས་ཏེ་བྱ་ཅིག་ལུ་སྤྲུལ་ཡོད་པས། ད་ཨ་ནི་སྦེ་བཞུགས་བཞུགསཔ་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་མར་ལུ་སྤྲུལ་པ་འདི་ཚུ་གིས་མར་ལྟདམོ་སྟོན་ཏེ་ཡོདཔ་ཏེ་སྨོ་ལགས། གེ་སར་རྒྱལཔོ་ཁོ་ར་ངོ་མ་འདི་ཡར་གུར་དཀར་རྒྱལ་པོའི་གི་ཕོ་བྲང་ནང་བྱོན་ཁོ་བཏུལ། ད་ཨ་ནི་གི་སྐབས་ལུ་སེང་ལྕམ་འདི་སེམས་ཡེངས་ནི་གི་དོན་དག་ལུ་མི་ནང་ལྟདམོ་གནམ་མེད་ས་མེད་འདྲ་མ་འདྲ་ཅིག་འོ་ཅིག་ཡ་མཚན་ཅིག་འོ་ཅིག་ཧ་ལས་སྦེ་སྟོན་སྟོནམ་ད་ལུ་ད་ཨ་ནི་འདི་ཏེ་དེ་གི་སྐབས་ལུ་ ར་མེད་ནང་ལུ་ཏེ་ཨ་ནི་སྦེ་དེ་ལས་ཡུན་སྡོད་པའི་གི་བར་ན་ཀོ་ལུ་ད་གེ་སར་རྒྱལཔོ་འདི་གིས་ཏེ་གུར་དཀར་རྒྱལཔོ་འདི་ཨ་ནི་སྦེ་བཏུལ་ཚར་ཡི་པ་ཏེ་སྨོ་ཤ་ལགས། ད་བཏུལ་ཚར་ནི་འདི་གིས་ད་དེ་ལས་ཏེ་མི་ནག་གི་ལྟདམོ་སྟོན་མི་གི་རྒཔོ་རྒཔོ་ཟེར་ཕོ་རྒས་ཏེ་ཨ་ནི་མི་བདུན་འདི་གིས་ད་རུང་སྤྲུལ་པ་འདི་ད་སྤྲུལ་པ་འདི་ཕར་བཤིག་བཏང་ནི་གི་དུས་ཚོད་རན་ཏེ་གི་སྦེ་ཏེ་གུར་དཀར་རྒྱལཔོ་འདི་བསྒྲལ་ཚར་ནི་འདི་གིས་ད་འབདན་སྤྲུལ་པ་འདི་བཤིག་ནི་གི་དུས་ཚོད་རན་ཅི་ཟེར་ཏེ་འབད་ཞིནམ་ད་ལྟདམོ་གི་མཇུག་ལུ་ཏེ་ཨ་ནི་དགྲ་གི་འདྲེ་ཡི་གི་འཆམ་བཟུམ་སྦེ་ཏེ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་གིང་དང་ཚོགས་ལས་ཀྱི་འཆམ་ཅིག་ཐོན་འདུག་པ་སྨོ་ལགས། ཚེས་བཅུ་གི་སྐབས་ལུ་ད་ཨ་ནི་གི་སྐབས་ལུ་ཏེ་གིང་དང་ཚོགས་ལས་འདི་ཚུ་དེ་ལས་ཏེ་ཐབ་རྡོ་བཟུམ་སྦེ་འཆམ་གནམ་མེད་ས་མེད་ཤུགས་སྦེ་རྐྱབ་ད་ལུ་ཏེ་གཟུགས་ཁ་ལས་མར་བ་སྤུ་ཟིང་ཟིང་སྦེ་སྐྱི་གཡའ་བ་ཟེར་ད་ཨ་ནི་བཟུམ་གྱི་འཆམ་འབད་ནི་འདུག་པ་སྨོ་ལགས། དེ་ལས་དེ་བཟུམ་སྦེ་ང་བཅས་ར་ནི་བར་དོ་གི་སྲིད་པ་བར་དོ་གི་འཆམ་འདི་ཚུ་སྟོན་ནི་འདུག་མས་ལགས། ཚེས་བཅུ་གི་སྐབས་ལུ་ཨ་ནི་གི་སྐབས་ལུ་ཡང་ཏེ་འཆམ་འདི་ཚུ་བར་དོ་གི་འཆམ་འདི་ཚུ་ཐོན་མི་གི་སྐབས་ལུ་ཏེ་བདུད་ནག་ཆུང་ཚུ་ཐོན་འོངམ་ད་ལུ་ཨ་ཙི་ཙི་འཇིགས་སྐྲག་ཅིག་འོང་དོ་འདུག་པ་སྨོ་ལགས། ཏེ་ཨ་ནི་སྦེ་སྤྲུལ་པ་བཤིག་ནི་གི་དོན་དག་ལུ་འབད་ཞིནམ་ད་དེ་ལས་ཏེ་ཁ་ལས་ཚིག་འདི་ལྕགས་ཁྲ་ཆོད་ལྕགས་ཁྲ་ཆོད་ཟེར་མི་གི་ད་ཨ་ནི་མི་གི་ཚིག་ཅིག་སླབ་འབད་ཞིནམ་ད་དེ་ལས་ཏེ་འཆམ་འདི་གནམ་མེད་ས་མེད་འདྲོག་སི་སི་སྦེ་དེ་ལས་ཏེ་གཞན་དང་མ་འདྲ་བའི་འཇིགས་སྐྲག་ཅིག་འཆམ་ཅིག་ཨ་ནི་སྦེ་རྐྱབ་མས་ཟེར་ཨིན་པས་ལགས། ད་ཨ་ནི་འཆམ་འདི་རྐྱབ་ཚརཝ་ཅིག་ད་ཨ་ནི་ནང་གི་སྒར་གྱི་དཔོན་ཁོང་ཆ་ཁྱབ་ཀྱི་གྲལ་ཁ་ལས་མཐོ་ཤོས་འདི་གིས་སླབ་ཡི་ཟེར་མས། ཡ་ཟེར། ད་ད་རིས་ནུབ་མོ་ང་བཅས་ཧོར་གྱི་ས་ཆ་འདི་ནང་ལུ་ད་འཆམ་ཟེརཝ་ཅིག་རྐྱབ་ཟེར། དེ་ལས་ཡ་ཧུམ་ཟེརཝ་ཅིག་རྐྱབ་དོ་བཟུམ་སྦེ་ཟེར། ཏེ་ཨ་ནི་སྦེ་ཞབས་ཁྲ་རྐྱབ་འཆམ་རྐྱབ་གནམ་མེད་ས་མེད་སྦེ་ད་ཨ་ནི་བཟུམ་གྱི་དེ་ལས་འཆམ་ཅིག་རྐྱབ་ཅི་ཟེར། ཞབས་ཁྲ་རྐྱབ་ཅི་ཟེར། ད་ཨ་ནི་བཟུམ་གྱི་འཆམ་དང་ཞབས་ཁྲ་གི་ལྟདམོ་འདི་ཧེ་མ་ཏེ་ལོ་བརྒྱ་དང་སྟོང་གི་ཧེ་མ་ལས་ར་ཏེ་འཆམ་དང་ཞབས་ཁྲ་རྐྱབ་མི་ཐོན། ཏེ་ང་བཅས་ཀྱིས་ལོ་ཧེ་མ་ཧེ་མ་ལས་གནམ་མེད་ས་མེད་ཨ་ནི་བཟུམ་གྱི་འཆམ་དང་ཞབས་ཁྲ་འདི་ཚུ་རྐྱབ་ཅི་པ་ཟེར། ད་ད་རིས་ཕྱི་རུ་གི་ཞབས་ཁྲ་བཟུམ་ཅིག་འདི་ཧེ་ད་ད་རིས་ཕྱི་རུ་གི་ཞབས་ཁྲ་དང་འཆམ་བཟུམ་གྱི་འདི་ཧེ་ཅིག་ཏེ་རྐྱབ་ར་མ་མྱོང་ཟེར། ད་འབདན་འཆམ་དང་ཞབས་ཁྲ་མཇུག་ཨིན་སྨ་རེ་ཟེར། ལྟདམོ་གི་མཇུག་ཨིན་ཟེར། ད་ལྟདམོ་གི་མཇུག་ལུ་རྟེན་འབྲེལ་གྱི་ཆེ་བ་གིས་སྦེ་བཀྲ་ཤིས་ཕོག་ནི་ཟེར་སླབ་མས་སྨོ་ལགས། ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་བཀྲ་ཤིས་ཕོག་ནི་ཟེར། ད་ཨ་ནི་བཟུམ་གྱི་འབད་དགོ་ཟེར། ད་ཨ་ནི་འདི་ལུ་ད་ཞབས་ཁྲ་དང་ལྟདམོ་གི་མཇུག་ལུ་ད་རྟེན་འབྲེལ་གྱི་ཆེ་བ་སྦེ་ནཱ་གཞིས་ལུ་སྡོད་མི་ཆ་ཁྱབ་རྒོད་ཤོག་ཟེར། ཏེ་རྒོད་དྲག་ནི་གི་ཏེ་གཞིས་ཁར་སྡོད་མི་གི་ཆ་ཁྱབ་རྒོད་དྲག་ནི་གི་དེ་ལས་བྱེས་བཅས་པ་འགྱོ་མི་ཆ་ཁྱབ་ཀྱི་དོན་སྒྲུབ་ནི་གཉིས་ཀྱི་ཨ་ནི་གཉིས་ཀྱི་དོན་དག་ལུ་ད་མཇུག་གི་རྟེན་འབྲེལ་གྱི་དེ་ལས་ཏེ་ཞབས་ཁྲ་དང་འཆམ་ཅིག་དེ་ལས་ཏེ་རྐྱབ་ནི་ཨིན་ཟེར། ད་གནམ་ཡང་ཕྱི་སུ་ཅིག་ཡར་སོང་ལོ་ཟེར། ནམ་ཕྱེད་ཧ་ལམ་མར་ཏེ་ཕྱི་ཁམས་ཅིག་ཡར་སོང་ཨིན་མས། ད་ནམ་ཕྱེད་གནམ་གྱི་གནམ་ཡང་ཕྱི་སྟེ་ཟེར། ད་དེ་སྦེ་འབད་ནི་ལས་ད་ལོག་ཅི་ལོག་ཅི་ར་ང་བཅས་འཆམ་རྐྱབ་ནི་འདི་འུ་ཡང་སྡུག་མས། ཐང་ཡང་ཆདཔ་ཨིན་པས་ཟེར། ད་ང་བཅས་ར་ད་ལྟོ་ར་ང་འཆམ་རྐྱབ་མི་གི་ཆ་རོགས་འདི་ཚུ་འབྱང་ནི་ཉེན་ཁ་འདུག་ཟེར། ད་ཨ་ནི་གི་སྒར་དཔོན་འདི་གིས་ཨ་ནི་སྦེ་སླབ་མས་ཟེར་སླབ་མས། ད་ག་ར་འུ་སྡུག་ཐང་ཆད་དེ་གིས་སྦེ་ཏེ་ལཱ་ཁག་རྐྱབ་མས། ད་ལྟོ་ར་འཆམ་མཇུག་མ་བསྡུ་ལས་བཀྲ་ཤིས་ཕོག་མི་མེད་ནི་མས། འཆམ་རྐྱབ་མི་ཆ་རོགས་འདི་ཚུ་ཏེ་འབྱང་ནི་ཉེན་ཁ་འདུག་ཟེར། ད་དེ་འབད་ནི་འདི་གིས་ད་འབདན་འཆམ་དང་ཞབས་ཁྲ་མཇུག་ཨིན་སྨ་རེ་ཟེར། ད་ཨ་ནི་འདི་སྤྱིར་བཏང་གི་ཧོར་གྱི་རྒྱལ་ཁབ་ག་ར་དང་དམིགས་བསལ་སྦེ་ར་ཨ་ཞེ་སེང་ལྕམ་ཁྱོད་ཟེར་སླབ་མས། ཨ་ནི་ཁྱོད་ར་ལུ་ཏེ་ལྟ་མ་ལཱ་མཇུག་མ་བསྡུ། ཏེ་ཨ་ནི་སྦེ་འབད་མ་ཚུགས་པར་ང་ལས་རྟེན་འབྲེལ་འཁྲུལ་བ་ཅིན་ཏེ་དེ་གི་ལཱ་གཡོག་འདི་ཁྱོད་ར་ལུ་ཁོང་ནི་གི་ཉེན་ཁ་ཡོད་སྨ་རེ་ཟེར། རྟེན་འབྲེལ་ངན་པ་འདི་ཡང་ཅིན་སྤྱིར་བཏང་གི་ཧོར་དང་དམིགས་བསལ་སྦེ་ཨ་ནི་རྟེན་འབྲེལ་ངན་པ་འདི་ཨ་ཞེ་སེང་ལྕམ་ཁྱོད་གུ་ལས་མར་འོང་ནི་གི་ཉེན་ཁ་ཡོད་ཟེར། ད་ད་ལྟོ་འབདན་ཏེ་ང་བཅས་ག་ར་ཚངམ་སྦེ་འདུག་ཟེར། ད་དང་པ་ར་ཏེ་གླུ་དང་ཞབས་ཁྲ་སྒྲིག་རིམ་ཅིག་རྐྱབ་ནི་ཨིན་ཟེར། ཏེ་ཞབས་ཁྲ་ཨིན་ན་འཆམ་ཨིན་ན་མ་ཤེས་པར་གཅིག་ཁར་སྦེ་ད་ཨ་ནེམ་ཅིག་རྐྱབ་ནི་ཨིན་ཟེར། ད་ཁྱོད་ར་ཆ་ཁྱབ་མིག་ཏོ་གིས་ལྟདམོ་ལྟ་རྣམ་ཅོ་གིས་ཞབས་ཁྲ་འདི་ཉན་སྨ་རེ་ཟེར། ད་དེ་ལས་ཏེ་ཚིག་གི་དོན་དག་ག་ཅི་སླབ་ཨིན་ན་ད་ཨ་ནི་གི་དེ་ལས་ཏེ་འཆམ་རྐྱབ་མི་དང་ཞབས་ཁྲ་རྐྱབ་མི་འདི་ཚུ་གི་ཚིག་འདི་གི་དོན་དག་འདི་བཅུད་ངོ་མ་འདི་ག་ཅི་སྟོན་དོ་ག་ཟེར་ཉན་དགོ་སྨ་རེ་ཟེར། སེམས་ཁ་ལུ་བཞག་དགོ་ཟེར། མིག་ཏོ་གིས་ནཱ་ལེའུ་ལུ་ལྟ་ཟེར་སླབ་མས། རྣམ་ཅོ་འདི་གིས་ཚིག་འདི་ལུ་ཉན་ཟེར་སླབ་མས། སེམས་འདི་གིས་ཨ་ནི་ང་བཅས་ཀྱི་ཞབས་ཁྲ་དང་འདི་ཚུ་ནང་ལས་གླུ་འདི་ཚུ་ནང་ལས་དོན་དག་ག་ཅི་ཐོན་དོ་ག་ལྟ་སྨ་རེ་ཟེར་ཞིནམ་ད་མཇུག་གི་འཆམ་འདི་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་སྦེ་འཇའ་ཆི་ཆི་སྦེ་རྔ་བརྡུང་ཐངས་ལག་པར་རྔ་བཤེད་དེ་སྦེ་མས་ཟེར་མས། ད་ཨ་ནི་གི་རྔ་སྣེ་གདོང་མར་བཏང་ཐངས་ཡར་བླུག་ཐངས་རྔ་འགྱིང་ཐངས་ཨ་ནི་འདི་ཚུ་དེ་ལས་རྐངམ་སྤར་ཐངས་ལགཔ་ ལགཔ་གཡུ་ཐང་ཏེ་ཐང་ནང་ཞབས་ཁྲ་རྐྱབ་མི་འཆམ་རྐྱབ་མི་ཁོང་མི་བདུན་འདི་མིག་ཏོ་ལྟ་ཐངས་ཅིག་ལས་ར་འགོ་བཙུགས་ཏེ་གི་སྦེ་ཅོག་ར་གཅིག་པས་ཟེར་སླབ་མས། མ་འདྲ་འདྲཝ་སྦེ་དེ་ལས་འདྲན་འདྲ་སྦེ་ཨ་ནི་སྦེ་ཡ་མཚན་ཆེ་ཏོག་ཏོ་སྦེ་དེ་ལས་ཞིབ་ཞིབ་སྦེ་དེ་ལས་ཏེ་མི་གི་སེམས་བག་ཆགས་ཏོག་ཏོ་བཟོ་ནི་གི་ད་ཨ་ནི་སྦེ་ཨིན་མས་ཟེར་སླབ་མས། ད་འདི་ནང་ལུ་ཚིག་འདི་ག་དེ་སྦེ་འདུག་ཟེར་བ་ཅིན་ཨོཾ་མ་ཎི་པདྨེ་ཧཱུྃ་ཟེར། ད་གླུ་གདངས་ཡ་ཐ་ལ་རེད་ཟེར་སླབ་མས། ལ་གདངས་ཨ་ལ་ཐ་ལ་རེད་ཟེར། ད་ཨོཾ་ཆོས་འབྱུང་མ་ཎི་པདྨེ་ཧཱུྃ་ཟེར་ང་བཅས་ར་ཞབས་ཁྲ་བཟུམ་སྦེ་མས། ཨོཾ་མ་ཎི་པདྨེ་ཧཱུྃ་ཟེར་ང་བཅས་ཀྱི་འབྲུག་པའི་ཞབས་ཁྲ་ནང་དང་ཕུ་ཨ་ནི་སྦེ་ཡོདཔ་ད་སྨོ་ལགས། ཡང་གསུང་དམ་པའི་ཆོས་ལ་སྐྱབས་སུ་མཆི་ཟེར་དོན་དག་ཡོད་པས། ད་རེས་ནངས་པ་གི་ཞབས་ཁྲ་འདི་ཚུ་བཟུམ་སྦེ་མེན་མས། ད་ཡང་དག་པའི་ཆོས་ལ་གསོལ་བ་འདེབས་ཟེར། བཀའ་བདེན་པ་ཆེན་པོའི་ལམ་སྣ་དྲོངས་ཟེར། ད་ཆོས་ལུ་གསོལ་བ་བཏབ་ནི་ཨིན་ཟེར་སླབ་མས། སངས་རྒྱས་ཀྱི་བཀའ་དེ་བདེན་པ་འདི་གིས་སེམས་ཅན་ག་ར་གི་དེ་ལ་དྲང་དུ་གསོལ་ཟེར་སླབ་མས། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གནམ་ལ་རྔོན་པ་མི་བདུན་ཟེར་ཏེ་ཨ་ནི་སྦེ་ཅིག་ཨིན་མས། ནམ་མཁའ་ལུ་རྔོན་པ་མི་བདུན་ཟེར་ཡོད་ཟེར་སླབ་མས། བར་ན་ལུ་གསེར་གྱི་རི་བདུན་ཆགས་ཟེར་ཚིག་ཨིན་མས། ད་ཞབས་ཁྲ་གི་ས་ལ་བ་སྒར་པ་མི་བདུན་ཟེར་ཏེ་ང་བཅས་ར་ཞབས་ཁྲ་ཚིག་ནང་ལུ་ཨ་ནི་སླབ་དོ་བཟུམ་སྦེ་ནམ་མཁའ་ལུ་སྐརམ་ལོ་ས་ཁ་ལུ་མེ་ཏོག་ལོ་ཟེར་ཨ་ནི་སྦེ་གཡང་ཆགས་པའི་གི་ཚིག་ད་ཨ་ནི་བཟུམ་སྦེ་སླབ་ཨིན་པས་ལགས། ད་ཨ་ནི་སྦེ་ཡོད་མི་འདི་ཁྱོད་སངས་རྒྱས་ཀྱི་བསྟན་པ་འདི་ཚུ་དབུ་འཕང་ཡར་མཐོ་བའི་རྟགས་ཨིན་ཟེར་ཨིན་པས་ལགས། ད་ང་བཅས་ཞབས་ཁྲ་རྐྱབ་མི་གི་མི་གི་མགུ་ཏོ་ཁ་ལུ་སྐྲ་གནག་ཤིག་ཤིག་སྦེ་ད་ཨ་ནི་སྦེ་ཧུམ་ཆི་ཆི་སྦེ་ཡོད་མི་འདི་དེ་ལས་ཏེ་འཛམ་བུ་གླིང་གི་མི་མགུ་གནགཔོ་སོ་དཀརཔོ་ཟེར་སླབ་དོ་བཟུམ་སྦེ་སྨོ་ལགས། ཨ་ནི་ནམ་མཁའ་སྟོན་སྡོད་མི་འདི་ཚུ་གི་ག་ར་གི་སེམས་འདི་རང་དབང་མེད་པར་ཚུར་འགུགས་པའི་གི་རྟགས་ཨིན་ཟེར། ད་དེ་ལས་ང་བཅས་ཀྱི་བཀྲ་ཤིས་ལེགས་སྦེ་ཕོགཔ་ད་ལུ་ཡང་ཨ་ནི་བཟུམ་གྱི་ཚིག་སླབ་ནི་འདུག་པ། ཏེ་ཨ་ནི་བཟུམ་དང་ཅོག་ར་གཅིག་པས་ལགས། ད་དེ་ལས་ཏེ་ཁ་ལས་ཞབས་ཁྲ་གི་ཚིག་ཅུ་རུ་རུ་ཟེར་ཏེ་ཨ་ནི་སྦེ་ལེན་མི་འདི་དཔའ་རྩལ་གྱི་དཔུང་པ་དེ་ངོམ་པའི་གི་རྟགས་ཨིན་ཟེར། ད་དེ་ལས་ཏེ་སྐྱེས་པའི་གི་སྙན་འགྱུར་གནམ་མེད་ས་མེད་ཕྱུག་ཕྱུག་ལྟེམ་ལྟེ་སྦེ་ད་ཨ་ནི་སྦེ་འབད་མི་འདི་དགྲ་བྱང་ཆེན་གྱི་སྙིང་དོན་ཧིང་འདི་ཁམ་ཏོག་ཁམ་ཏོག་སྦེ་ཕར་གཏུབ་བཏང་མི་གི་རྟགས་ཨིན་ཟེར། ཏེ་ལག་པ་གི་རྔ་ཆུང་ལག་པ་གི་རྔ་བརྡུང་དོ་ར་ཟེར་ཏེ་ཤུགས་སྦེ་བརྡུང་མི་འདི་དེ་ལས་ཏེ་དགྲ་ཡི་མགུ་ཏོ་འདི་ཚུ་དེ་ལས་ཏེ་རྡོག་པ་གིས་བརྡུང་མི་གི་དགྲ་ཡི་མགུ་ཏོ་ཧ་ལམ་ཐོཝ་གིས་མནན་ཐོཝ་གིས་བརྡུང་མི་གི་རྟགས་ཨིན་ཟེར་ཨིན་པས་ལགས། དེ་ལས་རྐང་པ་གི་བྲོ་འདི་ཚུ་ཏེ་གནམ་མེད་ས་མེད་ཏེ་འཁྲབ་འབད་མི་འདི་ད་ཚབ་ཚབ་རི་རི་སྦེ་ཡར་མཆོང་མར་མཆོང་འབད་མི་འདི་ད་བསམ་པའི་གི་དོན་འདི་ཚུ་འགྲུབ། བསམ་པའི་གི་དོན་འགྲུབ། བསམ་པ་འདི་ཚུ་རྫོགས་པའི་གི་ཏེ་རྟགས་ཨིན་ཟེར། ད་ཞབས་ཁྲ་རྐྱབ་པའི་གི་སྐབས་ལུ་དེ་ལས་ཏེ་གདོང་གི་འཛུམ་མདངས་འདི་ཚུ་གནམ་མེད་ས་མེད་འཛུམ་མདངས་མུ་ལུ་ལུ་ཟེར་ཏེ་གདོང་གི་འཛུམ་མདངས་ཤིག་ཤིག་སྦེ་ད་ཨ་ནི་སྦེ་ད་རིས་ཕྱི་རུ་29ཨིན་པས་ཟེར་སླབ་མས། ཨ་ནི་29ལུ་ཏེ་དགུ་ཟུར་གྱི་དཔུང་འདི་ད་ཨ་ནི་ཁ་ལུ་རྐྱབ་པ་ཅིན་ཏེ་གྲི་བོ་གྲི་ཅུ་བོ་རྣོ་སྦེ་དགྲ་བཏུལ་ནི་འདི་ལུ་གནམ་མེད་ས་མེད་དྲག་པའི་ལས་འབད་ནི་ལུ་གནམ་མེད་ས་མེད་མཇུག་དྲགས་ཨིན་ཟེར། ད་ཨ་ནི་འབད་ནི་འདི་གིས་ཨ་ནི་གི་རྟགས་ཨིན་ཟེར། ད་དེ་ལས་ཏེ་ང་བཅས་སྒར་མི་བདུན་འདི་དེ་ལས་ཏེ་ཟུར་རྡོ་ཟེར་ཏེ་ཟུར་ཤ་ཁར་བཀལ། ཏེ་ཨ་ནི་སྦེ་ཏེ་འཆམ་སྒྲིག་མི་འདི་དེ་ལས་ཏེ་29གི་ཨ་ནི་དང་ང་བཅས་མི་བདུན་འདི་གཅིག་ཁར་སྒྲིགཔ་ད་ལུ་དགུ་བདུན་དཔུང་པ་གཅིག་ཁར་བསྡོམས་པའི་སྒང་ལས་ད་ཨ་ནི་དགྲ་གི་དམྱལ་བ་ལས་མར་ལུ་དེ་ལས་ཏེ་མནན་ཞིནམ་ལས་དགྲ་ལག་པ་ལས་མ་ཤོར་བར་འབད་ནི་གི་རྟེན་འབྲེལ་ཨིན་ཟེར། དགྲ་དམྱལ་བ་ལས་བློན་ཏེ་གི་སྦེ་དགྲ་རང་གི་ལག་པ་ལས་མ་ཤོར་བར་འབད་ནི་གི་རྟེན་འབྲེལ་ཨིན་ཟེར། ད་དེ་ལས་ད་རིས་ཏེ་བྲོ་འཁྲབ་སའི་གི་ས་གོ་འདི་གུར་དཀར་རྒྱལ་པོའི་གི་ཕོ་བྲང་ཡར་གཟིགས་དཀར་མོ་ཟེར་མི་འདི་གི་མར་ཁ་ཐུག་ཨིན་དོ་མས། ཐང་རྩ་ར་གོང་མ་ཟེར་མི་འདི་གི་ལྟག་ལུ་ཨིན་ཟེར་མས། ད་ཨ་ནི་གཉིས་ཀྱི་སྦུག་ལུ་ཨིན་ཟེར་མས། ཐང་དམར་ཟེར་ཨ་ནི་གི་མིང་འདི་ལུ་ཐང་དམར་ཟེར་སླབ་དོ་མས། ད་ཨ་ནི་གུར་དཀར་རྒྱལ་པོའི་གི་ཕོ་བྲང་གི་མར་རྩ་ར་གོང་མའི་གི་ཡར་ཨ་ནི་ཐང་དམར་འདི་ནང་ལུ་བྲོ་བརྡུང་མི་འདི་ད་དེ་ལས་ཏེ་ང་བཅས་ཀྱི་དཔྱལ་བ་ལས་མར་ལུ་རྔུལ་ནག་ཙ་རི་ཙི་རི་དང་ད་ཨ་ནི་སྦེ་ཐོན་མི་འདི་ག་ཅི་སྨོ་ཟེར་བ་ཅིན་གནམ་བསིལ་བ་ལུ་གཟུགས་ཁ་ལུ་དྲོད་འབར་བ་ལུ་ད་ཨ་ནི་གཉིས་མེ་དང་ཆུ་གཉིས་གཅིག་ཁར་ཁ་འཐབ་ཞིནམ་གི་སྦེ་ད་ཨ་ནི་གི་རྟེན་འབྲེལ་ལས་བརྟེན་ཞིནམ་ལས་དེ་ལས་ཏེ་དགྲ་སྟག་ར་ཨིན་ས་ཅི་རུང་ར་ད་ཨ་ནི་སྦེ་དམར་སེར་སྦེ་དམར་སེར་བཏང་ཚུགསཔ་སྦེ་དགྲ་བྱང་ཆེན་སྟག་ར་ཨིན་ས་ཅི་རུང་ར་གསོན་པོ་སྦེ་ཤོར་ས་མེད་པའི་གི་རྟེན་འབྲེལ་ཨིན་ཟེར། ད་དེ་ལས་ཏེ་ལྕགས་ནག་རྒྱབ་ཀྱི་བྲོ་བརྡུང་ཟེར་ཏེ་ཡོད་དོ་མས། ཁོང་གི་ལག་པར་ཡོད་བཟུམ་རྒྱལ་པོ་ལུ་བཟུམ་ཅིག་གི་རྒྱན་ཆ་ཅིག། ད་ཨ་ནི་བཟུམ་གྱི་བྲོ་བརྡུང་མི་འདི་ད་དེ་ལས་ཏེ་འབྲུག་མོའི་མགོ་ལ་ཁྲིག་སེ་ཁྲིག་སེ་ཤེས་བྱ་གི་མགུ་ལས་མར་ལུ་བརྡུང་ནི་གི་ཆརཔ་འདི་ཚུ་ཕབ་ ཕོག་ནི་གི་རྟེན་འབྲེལ་ཨིན་ཟེར་ཏེ་ད་ང་བཅས་ར་ཨ་ནི་ཁ་བཤད་བཏང་མི་ཚུ་གིས་དགོད་ར་དོན་དག་བཟུམ་སླབ་དོ་བཟུམ་སྦེ་བློ་ཨིནམ་སླབ་ཨིན་ན་མེནམ་སླབ་ཨིན་ན་མ་ཤེསཔ་བཟུམ་སྦེ་ཨ་ནི་གབ་ཚིག་སྦེ་སླབ་མས། ད་གུར་དཀར་རྒྱལ་པོའི་ཕོ་བྲང་འདི་མས་ཡར་གཟིགས་དཀར་ཕྲེང་ཟེར་སླབ་མས་སྨོ། ཨ་ནི་ཕོ་བྲང་ཡར་གཟིགས་དཀར་ཕྲེང་གི་ཟུར་ཁ་ལས་མར་ལུ་ཤ་དང་ཁྲག་གི་འདི་ཚུ་དམར་ཚེར་ཚེར་སྦེ་ད་ཨ་ནི་སྦེ་བབས་བཅུག་ཟེར་སླབ་དོ་བཟུམ་སྦེ་བབས་དོ་ཟེར་སླབ་དོ་བཟུམ་སྦེ་ཨིན་མས་ལགས། ད་ང་བཅས་འབྲུག་པའི་གི་སྒར་པ་མི་བདུན་འདི་གླུ་ལེན་དེ་ལས་ཏེ་སྐད་འདི་ཚུ་རྐྱབ་ས་ལ་སི་ལི་བཏང་ད་ཨ་ནི་སྦེ་འོང་མི་འདི་དེ་ལས་ཏེ་ཤ་དང་པགས་པ་དགྲ་གི་བྱམས་ཤིང་འདི་ཚུ་དེ་ལས་ཏེ་ཐལ་བ་བརླག་ཞིནམ་སྦེ་ལོག་སྟེ་གི་སྦེ་ར་དེ་ལས་ཏེ་ངོ་ལོག་རྐྱབ་ལོག་མ་ཚུགས་པའི་གི་རྟེན་འབྲེལ་ཨིན་ཟེར། ད་ང་བཅས་ར་སླབ་ནི་འདུག་པ་སྨོ་ལགས། ནོར་བུ་དུང་དཀར་ཨོམ་གྱིས་གསོ་མི་འདི་དགྲ་ཆུ་སྲིན་བཏུལ་བའི་ཁས་ལེན་ཨིན་ཟེར། ད་ཨ་ནི་བཟུམ་སྦེ་སླབ་དོ་བཟུམ་སྦེ་ཏེ་ཨ་ལུ་ཚུ་ལུ་སླབ་ནི་འདུག་པ་ལགས། ག་ཅི་ཟེར་ན་ཅིག་གསོ་མི་འདི་ཏེ་ཕམ་རྒྱལ་ཁ་བལྟ་སྟེ་གསོ་ཡི་ཟེར། ཨ་ལུ་གསོ་མི་འདི་ཕམ་རྒྱལཔོ་ད་ལུ་ཏེ་དེ་གི་བུ་གཞི་རྐང་ཐང་དྲང་མི་འདི་ཕམ་རྒྱལཔོ་བལྟ་སྟེ་གསོ་ཡི་ཟེར་ན། ད་ཨ་ནི་ཕམ་རྒྱལཔོ་ཟེར་བུ་གཞི་མ་ཕན་ཏེ་བུ་གཞི་རྐང་ཐང་དྲང་རུང་དོན་དག་མེད་ཟེར། ད་ཨ་ནི་བཟུམ་སྦེ་སླབ་དོ་བཟུམ་སྦེ་ཨིན་མས་ལགས། ད་ལྟོ་ནཱ་ལུ་ད་ད་བཅུད་ངོ་མ་འདི་ར་དེ་ལས་ཏེ་སླབ་མས། ད་བཅུད་ངོ་མ་འདི་རང་གི་དོན་ཧིང་འདི་དེ་ལས་ཏེ་རོགས་ཀྱི་ལག་པར་བཞག་སྦེ་རང་ནང་ན་གི་མི་འདི་གཞན་ཁ་ལུ་སེམས་མེད་སྦེ་སྡོད་པ་ཅིན་རོགས་ཀྱིས་ཁ་བཏང་ནི་གི་ཉེན་ཁ་ཡོད་སྨ་རེ་ཟེར། ད་བློ་འདི་ཚུ་གབ་ཚིག་གིས་སྦེ་སླབ་མས། ལྟདམོ་ལུ་ཡེངས་སྡོད་པའི་ཚེ་ལཱ་ངོ་མ་འདི་བཞག་ནི་གི་ཉེན་ཁ་ཡོད་གོ་ཟེར་ཏེ་ག་ལུ་སླབ་ཨིན་ན་མི་ཤེས་པས་སྨོ་ལགས། དེ་ཚུ་ཏེ་རང་དེ་ལཱ་ནང་ཕྱིན་པས་ན་ག་བ་ཁྲ་ད་འགྱུར་བ་ཨིན་ཟེར་སླབ་མས། ད་རང་གི་དོན་དག་འདི་རང་གི་ལག་པར་ལེན་ཚར་ཞིནམ་ལས་རང་གི་མནོ་བའི་དོན་དག་འདི་ཏེ་རང་གིས་སྒྲུབ་ཚར་ཡི་ཟེར་མས། ད་སྒྲུབ་ཚར་ཞིནམ་ལས་ང་བཅས་འཆམ་རྐྱབ་མི་ཞབས་ཁྲ་རྐྱབ་མི་རྒཔོ་འདི་ཚུ་ད་འུ་སྡུག་སྡུག་ཐང་ཆད་ཆད་ར་ཞབས་ཁྲ་རྐྱབ་འཆམ་སྡོད་དགོ་མི་གི་དོན་དག་མིན་འདུག་ཟེར། ད་མཇུག་མཇུག་ར་དེ་ལས་ཏེ་བཙོག་པ་ཅིག་སླབ་མས། སེར་པོ་ཧོར་གྱི་ས་ཆ་ནང་ལུ་དེ་ལས་ཏེ་སྟུ་ཡི་དྲིམ་གྱི་མཆོད་པ་འདི་བཞེས་ཟེར་སླབ་མས་ལགས། ད་གླིང་དཀར་སྟོད་ཀྱི་ས་ཆ་ནང་ལུ་ད་ལ་སྐྱིད་པའི་གི་དགའ་བའི་བྲོ་འཁྲབ་སྐྱིད་པའི་གི་གླུ་ལེན་པར་ཤོག་ཅིག་ཟེར། ད་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ལྷ་གོང་མའི་གི་དབུ་འཕང་འདི་ཚུ་སངས་རྒྱས་ཀྱི་བསྟན་པའི་གི་དབུ་འཕང་དེ་ལས་ཏེ་དཀར་ཕྱོགས་ལ་དགའ་བའི་ལྷ་འདི་ཚུ་གི་དབུ་འཕང་འདི་ཚུ་དགུང་ལས་མཐོ་བར་ཤོག་ཅིག་ཟེར། ཆོས་སངས་རྒྱས་ཀྱི་བསྟན་པ་འདི་ཚུ་དར་བར་ཤོག་ཅིག་ཟེར། ད་ནི་ཨིན་ཟེར། སྤྱིར་བཏང་གི་འཛམ་བུ་གླིང་དེ་གི་ནང་དོན་ཉིད་ལས་བོད་ཀྱི་གི་ལུ་དགའ་བའི་ཉིམ་ཤར་སྐྱིད་པའི་གི་བྲོ་འདི་ཚུ་ཏེ་འཁྲབ་པར་ཤོག་ཅིག་ཟེར། ད་དེ་ལས་ཏེ་མཇུག་གི་ཞབས་ཁྲ་འདི་དེ་ཨིན་ཟེར་སླབ་མས། ད་དགའ་བའི་གླུ་དང་སྐྱིད་པའི་གི་བྲོ་ཨིན་ཟེར་མས། ད་ནི་དེ་ལས་ཏེ་བྲོ་གི་སྣ་འདི་ཆོས་སྐྱོང་སྲུང་མ་ཚུ་གིས་དེ་ལས་ཏེ་མཛད་ཟེར་སླབ་མས། ད་བྲོ་བརྡུང་འདི་ཆོས་སྐྱོང་འདི་ཚུ་གིས་མཛད་ཟེར་སླབ་མས། ད་ཨ་ནི་གི་ཞབས་ཁྲ་འདི་གི་ད་འཆམ་འདི་ཚུ་གི་ཕུད་འདི་ལྷ་དང་བླ་མ་འདི་ཚུ་ལུ་ཕུལ་ནི་ཨིན། གླུ་ཡི་མཆོད་པ་ལྷ་དང་བླ་མ་གིས་བཞེས་ཟེར་སླབ་མས། ད་སྐྱིད་པའི་གི་རྟགས་ལུ་གླུ་ཅིག་ལེན་ནི་ཨིན་ཟེར་སླབ་མས། གླུ་སྣ་འདི་ཏེ་མ་དང་མཁའ་འགྲོ་མ་འདི་ཚུ་གིས་མཛད་ཟེར་སླབ་མས། གླུ་ཡི་མཆོད་པ་འདི་དཀོན་མཆོག་གསུམ་གྱིས་བཞེས་ཟེར། ད་ང་གེ་སར་རྒྱལ་པོའི་གི་བསམ་པའི་གི་དོན་དག་འདི་ཏེ་འགྲུབ་ར་འགྲུབ་ཨིན་ཟེར། བསམ་པའི་གི་དོན་དག་འདི་ཏེ་འགྲུབ་དོ་ཟེར། གླུ་གར་དེ་ལས་ཏེ་འབུལ་ལོ་གོང་མ་ལྷ་ཟེར། ཏེ་ལྷ་ངོ་སོ་མཐོ་བར་ཤོག་ཅིག་ཟེར། ད་འཛམ་གླིང་སྐྱིད་པའི་ཝེར་མ་ད་དེ་ལས་ཆ་ཁྱབ་ཁྱེད་ཆ་ཁྱབ་སྦེ་ད་དགྲ་བཏུལ་ཚར་ནི་འདི་གིས་ཐུགས་དགྱེས་པའི་གི་ཞལ་རས་འདི་ཚུ་དུང་འོད་དཀརཔོ་སྦེ་ཟླ་འོད་སྦེ་འོད་གསལ་བར་སྦེ་ཤོག་ཅིག་ཟེར། ད་ཨ་ནི་བཟུམ་གྱི་སྨོན་ཚིག་འདི་ཚུ་སླབ་ད་དེ་ལས་ཏེ་ཡར་སླབ་མར་སླབ་འབད་ནི་འདི་གིས་ག་ཅི་སླབ་ཨིན་ན་དོན་དག་ཅིག་ཁོང་གིས་གནམ་མེད་ས་མེད་ཅིག་ཧ་མི་གོ་ཡ་ཟེར་སླབ་མས། ཨ་རུ་འུ་རུ་བཏང་སྡོད་དེ་གིས་སྦེ་དེ་ནང་ལུ་ད་མ་པ་ཨིན་ནི་ད་ཨ་ནི་གི་སྨོན་ལམ་འདི་ཚུ་བཏབ་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་གསུངས་ཡི་གསུངས་ཡི་སྦེ་དེ་ལས་ཏེ་ཞབས་ཁྲ་རྐྱབ་འཆམ་འདི་ཚུ་རྐྱབ་པའི་གི་བར་ན་ཁོང་ལུ་ར་ད་དེ་ལས་ཏེ་ག་དེ་སྦེ་འབདཝ་ཨིན་ན་ག་དེ་སྦེ་འབདཝ་ཨིན་ན་མ་ཤེས་པར་འབད་བ་ཅིན་ད་ཨ་ནི་སྒར་དཔོན་ཁོང་བདུན་ཡོད་པའི་གྲལ་ཁ་ལས་སྒར་དཔོན་འདི་ཅིག་ཕར་ག་ཏེ་ལས་ཕར་ཐིམ་འགྱོཝ་ཨིན་ན་ག་ཏེ་ལས་ཕར་འགྱོཝ་ཨིན་ན་ར་མ་ཤེས་པར་ག་ཏེ་མེད་པར་ཡར་སོ་ལོ་ཟེར་མས། བྲོས་ར་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཨ་ནི་བཟུམ་སྦེ་མཇུག་བསྡུ་རནམ་ད་ཞབས་ཁྲ་འདི་ནང་འདུག་ཟེར་མས། ད་ཨ་ནི་སྦེ་སྡོད་སྡོདཔ་ད་འབད་བ་ཅིན་ལྔ་ལུ་འགྱུར་སོ་ལོ་ཟེར་ཨིན་མས། དེ་ལས་བཞི་ལུ་འགྱུར། ད་དེ་ལས་ཏེ་ལེའུ་གཅིག་ཕྲག་པའི་སྒང་ལས་གསུམ་ལས་ལྷག་སྟེ་གི་སྦེ་མིན་འདུག་ཟེར་ཨིན་མས། ད་དེ་ལས་ནི་ཧོར་གྱི་མི་ཆ་ཁྱབ་ཡ་གནམ་མེད་ས་མེད་མིག་ཏོ་ཡར་ཅིག་མར་ཅིག་སྟེ་གི་སྦེ་བལྟཝ་ཨིན་མས་ཟེར་མས། ཝ་ག་དེ་སྦེ་ཨིན་ན། ད་ལྟོ་ར་ནཱ་མི་བདུན་ཡོད་དྲུག་ལུ་འགྱུར་མས། ད་ནི་གསུམ་ཁར་ལྷོད་སོ་ལོ་ཟེར། ག་ཏེ་ལས་ཕར་འགྱོ་ཡི་ན་ག་དེ་སྦེ་ཨིན་ན་ཟེར། དེ་ལས་ཏེ་ནང་དུ་ན་ཚ་ཚུ་ཅིག་འབད་ནི་འདི་གིས་ཏེ་མ་ཤེས་པར་ད་ཨ་ནི་སྦེ་སྡོད་པའི་སྒང་ལས་ཡུདཔ་ཅིག་ཁ་ལས་མི་གཉིས་ཁར་ལྷོད་སོ་